སོ་ལགས། ཕྱི་རུ་འདི་ལས་ལགས་མེ་རག་དང་མེ་རག་གི་བུམོ་འཇའ་རིསམོ་འདི་ཚུ། ལགས་སོ་ལགས། ད་རིས་རྡོ་རྗེ་འོད་ཟེར་མེ་རག་ལུང་པ་ཡུ་ཊུབ་ཅེ་ནལ་ནང་ལས་སྦེ་ཏེ་ངེའི་ཁ་ཐུག་ལས་སྦེ་ཁྱེད་བུམོ་འཇའ་རིསམོ་འདི་ཚུ་ལུ་དྲི་བ་ཐུང་ཀུ་ཅིག་བཀོད་ནི་ཞུ་ནི་ལགས། ལགས་སོ་ལགས། དང་པ་ར་ད་བུམོ་ཁྱོད་སྨོ་སློབ་གྲྭ་ནང་ལས་སྦེ་ལཱ་ཁག་སྦེ་ངལ་གསོ་འོང་སྟེ་གི་སྦེ་ནཱ་ལུ་སྨོ་ཨ་ནི་ལས་རིམ་ནང་བཅའ་མར་གཏོགས་སྦེ་འབདཝ་ད་ལུ་ཁྱོད་སེམས་ཁ་ལུ་ཚོར་སྣང་ག་བཟུམ་ཅིག་བྱུང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ནཱ་གི་དྲི་བའི་ལན་འདི་མ་ཞུ་ཧེ་མ་ང་རའི་ངོ་སྤྲོད་ཅིག་ཞུ་བ་ཅིན་ངེའི་མིང་འདི་རིན་ཆེན་དབང་མོ་ཟེར་སླབ་ཨིན་ལགས། ཏེ་ང་གདུང་རྩེ་ནང་དཔེ་ཆ་ལྷབ་ཨིན་ཟེར་ཞུ་དོ་ལགས། ཏེ་ང་ཨ་ནི་བཟུམ་དུས་ཚོད་ཨ་ནི་བཟུམ་ཆུ་ཊི་བཏང་འབདཝ་ད་ང་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་སི་ཀུལ་ནང་ལུ་ང་བཅས་ཨ་རྟག་ར་ཧོམ་ཝརཀ་ཚུ་བྱིན་ལཱ་འདི་ཚུ་ཨ་ཙི་མངམ་འབད་ནི་དེ་གིས་ཏེ་ཨ་ནི་རི་ཕྲེཤ་འབད་ནི་ཐོབ་པས་ཟེར་ཞུ་ནི་ཨིན་ལགས། དེ་ལས་རང་གི་ཨ་ནི་ལམ་ལུགས་འདི་ཚུ་ཨ་ཙི་བདག་འཛིན་འབད་ཚུགས་པས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་སེམས་དགའ་ཡི་ལགས་ང་འདི། ལགས་སོ་ལགས། བུམོ་ལན་གནམ་མེད་ས་མེད་ལེགས་ཤོམ་སྦེ་གསུང་གནང་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་སི་ཀུལ་ནང་ཨ་རྟག་ར་སྨོ་སྒྲིག་གོ་དཔལ་ལྡན་འབྲུག་པའི་སྒྲིག་གོ་གྱོན། ད་རིས་རང་གི་ལུང་པའི་གྱོན་ཆས་འདི་གྱོན་སྦེ་འབདཝ་ད་ལུ་ཏེ་ཁྱོད་ཀྱི་སེམས་ཁ་ལུ་དཔའ་ཉམས་ག་བཟུམ་ཅིག་ར་བྱུང་ཡི་ལགས། དང་པ་ར་ངེ་གི་མིང་འདི་འབད་བ་ཅིན་རྡོ་རྗེ་ཆོས་འཛོམས་ཟེར་སླབ་ཨིན། ང་སློབ་རིམ་དགུ་པ་དགའ་བདེ་ནང་ལྷབ་ཨིན། ཏེ་ང་ར་གི་སྒྲིག་གོ་འདི་གྱོནམ་ད་གནམ་མེད་ས་མེད་སེམས་དགའ་ཡི། ག་ཅི་སྦེ་ཟེར་བ་ཅིན་ཨ་རྟག་ར་སློབ་གྲྭ་གི་སྒྲིག་གོ་འདི་གྱོན་སྦེ་ཨ་ཙི་ཅིག་སེམས་མི་དགའ་བས། དེ་ལས་ང་བཅས་ར་སྒྲིག་གོ་གྱོན་སྦེ་གནམ་མེད་ས་མེད་སེམས་དགའ་ཡི། དེ་མ་ཚད་རོགས་མི་གསརཔ་དང་གཅིག་ཁར་ར་པར་བཏབ་ནི་རེ་ཐོབ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། བཀའ་དྲིན་ཆེ། ཡ་ལགས་སོ་ལགས། ད་དྲི་བ་མཇུག་ཅིག་ལགས། ཨ་ནི་འདི་ང་རྒྱབ་ཀྱི་ནང་འདྲི་ནི་མེད་འདུག་ག་ལགས། ཡ་ལགས་སོ། སྦོམ་ཏེ་ལོངམ་ཨིན། དེ་སང་རེ་ཨོ་ཊོ་ལས་རིམ་བརྩམས་ཏེ་ཁྱིམ་ཡོང་མི་གི་སེམས་ཡོད་ཨེ་ལགས། ཡོང་ཨིན་དོ་འགྲོ་ཨེ་ལགས། ཅང་འདུག་ལགས། ལགས་སོ་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ནཱ་སླེབས་པའི་གི་ལན་འདི་མ་ཞུ་བའི་ཧེ་མ་ལུ་ངོ་སྤྲོད་ཅིག་འབད་གེ་ལགས། ད་ངེའི་མིང་འདི་འབད་བ་ཅིན་པདྨ་སྒྲོལ་མ། ཏེ་མ་སློབ་ཆོས་ལྟ་ས་འདི་འབད་བ་ཅིན་གདུང་རྩེ་སློབ་གྲྭ་ལྟེ་བ་ནང་ཨིན་ཟེར་ཞུ་གེ་ལགས། ད་སང་ཕོད་ཨ་ནི་བཟུམ་གྱི་པྲོ་གརམ་འདི་ཀོན་ཌག་འབད་བ་ཅིན་ཏེ་འོང་དགོ་མནོ་ནི་མས་ལགས། ད་ལོ་འདི་ཅིག་ར་ཨ་ནི་བཟུམ་ཅིག་ལེགས་ཤོམ་འགྱོ་བ་ཅིན་ཏེ་ལོ་སང་ཕོད་འདི་དེ་བ་ལྷགཔ་སྦེ་ལེགས་ཤོམ་འགྱོ་དོ་འོང་ཟེར་མནོ་བའི་རེ་བ་དང་གཅིག་ཁར་འདི་ནང་ལུ་ཨ་ནི་པྲོ་གརམ་ཡང་མ་འདྲཝ་མ་འདྲཝ་གཞན་ཁ་ལས་འབག་དོ་འོང་ཟེར་མནོ་བའི་རེ་བ་ཨིན་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ཡི་ལགས། ངེའི་མིང་འདི་འབད་བ་ཅིན་རིན་ཆེན་སྒྲོལ་མ་ཟེར་སླབ་ཨིན། ཏེ་ང་ཡང་ཆོས་ལྟ་ས་འདི་འབད་བ་ཅིན་གདུང་རྩེ་སློབ་གྲྭ་ལྟེ་བ་ནང་ཨིན་ཟེར་ཞུ་ནི་ཨིན་ལགས། ཏེ་ང་གིས་འདི་བཟུམ་གྱི་པྲོ་གརམ་འདི་this time first འབདཝ་ད་ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ཁ་ཙ་ཁ་ཉིནམ་མར་ལས་སྐད་བཏང་ནི་སླབ་ད་གནམ་མེད་ས་མེད་སེམས་དགའ་སྦེ་ཨ་ནི་བཟུམ་འོང་སྦེ་ནཱ་ལུ་ལྷོདཔ་ད་ལུ་པྲོ་གརམ་མ་འདྲཝ་མ་འདྲཝ་འདི་ཚུ་ཧེ་སྟོན་སྦེ་ཨ་ནི་བཟུམ་འབདཝ་ད་གནམ་མེད་ས་མེད་སེམས་དགའ་སྦེ་དེ་ལས་སང་ཕོད་ཨ་ནི་བཟུམ་ཀོན་ཌག་འབད་ཚུགས་པ་ཅིན་འདི་ང་བཅས་ཚུ་གནམ་མེད་ས་མེད་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རིས་རྡོ་རྗེ་འོད་ཟེར་མེ་རག་ལུང་པ་གི་ཡུ་ཊུབ་ཅེ་ནལ་གཟིགས་བཞུགས་མི་ག་ར་ལུ་ཉི་མ་བདེ་ལེགས་ཟེར་ཞུ་གེ་ལགས། ད་རང་བཟུམ་ཅིག་འབད་བ་ཅིན་མེ་རག་གཡོག་ས་ཏེ་ཤེད་མི་རོ་ཌོ་ཌེན་ཌོན་ཕེསི་ཊི་ཝལ་ནང་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ཁྱོད་གཟིགས་མི་ག་ར་སྤྲོ་བ་འབྱུང་ནི་གི་དོན་ལས་ཏེ་ང་དང་གཅིག་ཁར་ཕྱི་ལས་མགྱོནམ་གི་མགྱོནམ་ཅིག་ནཱ་ཡོད་ཟེར་ཞུ་ནི་ལགས། ད་ནཱ་མགྱོནམ་ལུ་ང་དྲི་བ་ཐུང་ཀུ་ཅིག་ཞུ་ནི་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་འདི་ལགས། ནཱ་གིས་ཨ་ནི་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་སེམས་ལུ་ཚོར་སྣང་ག་དེ་སྦེ་བྱུང་ཡི་ག། ད་ནཱ་གིས་ཤུལ་ལས་བཅའ་མར་ག་དེ་སྦེ་གཏོགས་ནི་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་ད་ལྟོ་ངེའི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ད་ལྟོ་འབད་བ་ཅིན་ང་བཅས་ནཱ་མེ་རག་རྒེད་འོག་ས་གནས་ཤེད་ཏེ་མི་ཏེ་ད་རིས་ཉིནམ་གསུམ་པམ་ལགས། ང་བཅས་ཨེ་ཏོ་མེ་ཏོག་གི་བདུན་ཕྲག་རོ་ཌོ་ཌེན་ཌོན་ཝིཀ་ཉིནམ་གསུམ་པམ་རྟེན་འབྲེལ་ཐང་གི་ཟུར་ཁ་ལས་སྦེ་ཏེ་ང་བཅས་ད་ལྟོ་ལྟདམོ་འདི་ཚུ་ཅིག་ཅིག་སྤྲོ་བ་ཆེ་ཏོག་ཏོ་སྦེ་གནམ་མེད་ས་མེད་ག་ར་ས་ས་དི་དི་སྦེ་ལྟདམོ་གཟིགས་པའི་སྒང་ར་ཡོད། ད་དེ་བཟུམ་སྦེ་ར་ད་དུས་ཅི་འགོ་ཐོག་དང་པ་ང་བཅས་ཨེ་ཏོ་མེ་ཏོག་གི་འགྲན་བསྡུར་འདི་ནཱ་དམིགས་བསལ་དུ་ནཱ་མེ་རག་གི་མི་སེར་འདི་ཚུ་ལུ་གནམ་མེད་ས་མེད་སྤྲོ་བ་ཅན་གྱི་ལས་རིམ་ཅིག་ད་འཚོ་བ་གནས་སྟངས་ད་འདི་དང་གཅིག་ཁར་ལུ་ད་དུས་ཅི་ང་བཅས་གནམ་ལོ་2025ལུ་ད་ཨེ་ཏོ་མེ་ཏོག་གི་བདུན་ཕྲག་འགོ་ཐོག་དང་པ་ནཱ་ས་གནས་ཤེད་ཏེ་མི་ལུ་འགོ་འདྲེན་འཐབ་སྦེ་འབདཝ་ད་ལུ་ད་ང་རའི་ཁ་ཐུག་ལས་འབད་བ་ཅིན་སྐབས་སུ་བབ་པ་མེ་རག་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ཅིག་འོང་ནི་མས་ཟེར། ད་ག་ཅི་སྨོ་ཟེར་བ་ཅིན་ཁོང་ར་གི་ལམ་སྲོལ་དེ་བཟུམ་སྦེ་ར་ཁོང་ར་ནཱ་གཡུས་སྒོ་ལས་ཐོན་པའི་གི་དེ་ལས་ལ་ནོར་གྱི་རིགས་དེ་བཟུམ་སྦེ་ར་དེ་ནང་ལས་ཐོན་པའི་གི་ཐོན་ཁུངས་མ་འདྲཝ་འདི་ཚུ་ད་རེས་འགྲེམས་སྟོན་འབད། དམིགས་བསལ་དུ་ད་རེས་ཨེ་ཏོ་མེ་ཏོག་མ་འདྲཝ་ལེ་ཤ་འདི་ཚུ་འགྲེམས་སྟོན་འབད་འབདཝ་ད་ལུ་ཏེ་གནམ་མེད་ས་མེད་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། དེ་བཟུམ་སྦེ་ར་ད་དུས་ཅི་འདི་འགོ་ཐོག་དང་པ་འབད་འབདཝ་འདི་ང་བཅས་བཅའ་མར་གཏོགས་སྦེ་འབདཝ་ད་ལུ་ད་གནམ་མེད་ས་མེད་ཅིག་ང་བཅས་ཀྱིས་ད་འདི་ནང་ལུ་འབྲེལ་གཏོགས་འབད་ནི་གི་གོ་སྐབས་འདི་མ་ཐོབ། ཨིནམ་ད་ལུ་ད་ལོ་ཤུལ་མ་ལས་འབད་བ་ཅིན་ད་ང་བཅས་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ང་བཅས་མི་རང་རྐྱང་གི་ཁ་ཐུག་ལས་ག་དེ་སྦེ་འབད་ཚུགས་ཚུགས་ཆ་ཞུ་ནི་གི་རེ་བ་དང་བསམ་པ་འདི་ང་བཅས་ཁ་ཐུག་ལས་ཡོད་ཟེར་ཞུ་དོ་ལགས། ཚུ་ལགས། ང་གིས་དྲི་བ་ཞུ་བཞིན་དུ་ནཱ་གིས་ལན་མ་བཏུབ་བཏུབ་སྦེ་གསུང་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་བ་གཉིས་པམ་འབདཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གིས་འབད་བ་ཅིན་ལགས། ཨ་ནི་བཟུམ་གྱི་ལས་རིམ་ཅིག་བརྩམས་སྦེ་མཐོངམ་ད་ལུ་ཏེ་ང་བཅས་ར་ཡང་མེ་རག་དང་སག་སྟེང་གི་མི་འདི་ཚུ་འདི་ངེས་པར་དུ་བཅའ་མར་གཏོགས་དགོཔ་སྦེ་མཐོངམ་མས་ག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་ཨེ་ཏོ་མེ་ཏོག་གི་དྲན་རྟེན་གྱི་བདུན་ཕྲག་འདི་ད་ངོ་མ་འདི་ང་བཅས་བཀྲ་ཤིས་སྒང་རྫོང་ཁག་བདག་སྐྱོང་གི་དྲག་ཤོས་རྫོང་བདག་གི་ཐུགས་ཁ་ལས་འཁྲུངས་པའི་གི་ཐུགས་གཏད་ཅིག་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་དྲག་ཤོས་ཀྱི་ཁ་ཐུག་ལས་སྦེ་ཐུགས་བསམ་རྒྱ་ཆེ་བ་གནང་སྟེ་གིས་སྦེ་ལ་གོང་གསུམ་གྱི་མི་སེར་ལྷག་པར་ནཱ་མེ་རག་དང་སག་སྟེང་གི་མི་སེར་འདི་ཚུ་ཕན་ཐོགས་པའི་གི་ལས་སྣ་ཅིག་ཨིནམ་ལུ་བརྟེན་ཏེ་གིས་སྦེ་ད་ངེའི་ཁ་ཐུག་ལས་འབད་བ་ཅིན་བཅའ་མར་གཏོགས་དགོཔ་འདི་ག་ཅི་དེ་གལ་ཆེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་བཀྲ་ཤིས་སྒང་གི་ས་གནས་ལེ་ཤ་ཡོད་པའི་གི་ནང་ལས་ད་མེ་རག་ཤེས་ཏེ་མེད། ད་འདི་ནང་དོན་ཉིད་ལས་ཨེ་ཏོ་མེ་ཏོག་ཧ་ལམ་རིགས་མ་འདྲཝ་45 46་དེ་ཅིག་ཡོད་ས་ནང་ལས་མེ་ཏོག་རིགས་42དང་43་དེ་ཅིག་འདི་ནཱ་ས་གནས་ཤེས་ཏེ་མེད་ལུ་ཡོད་པའི་གི་ཏེ་ལོ་རྒྱུས་དེ་སྦེ་གོ་ཡི། ད་ང་ར་གིས་ཞིབ་འཚོལ་འདི་འབད་ཡང་མ་ད་དེ་བཟུམ་སྦེ་ཞིབ་འཚོལ་འདི་ང་བཅས་ཀྱིས་གནམ་མེད་ས་མེད་ཅིག་འབད་ཡང་མི་ཤེས་དོ་འོང་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ག་ར་གིས་གཟིགས་ས་ཨིན། ད་ད་རིས་ཉིནམ་གསུམ་པམ་ནང་ལུ་འབད་བ་ཅིན་ཧ་ལམ་ང་ར་གི་ཁ་ཐུག་ལས་སྦེ་རྩིས་རྐྱབ་སྦེ་དེ་སྦེ་ལྟཝ་འདྲཝ་ཅིག་འབད་བ་ཅིན་ཧ་ལམ་མི་3000་དང་4000་ལངམ་ལངམ་ཅིག་ད་རིས་ཅིག་ད་ང་བཅས་རེས་གཟའ་ཉིམ་འབད་ནི་དེ་གིས་ཏེ་གཞུང་གཡོགཔ་འདི་ཚུ་ཡང་ག་ར་ནཱ་བཅའ་མར་གཏོགས་སྦེ་སྦེ་ཁོང་བཟའ་ཚང་འདི་ཚུ་གཅིག་ཁར་ལུ་འཛོམས་སྦེ་སྦེ་གནམ་མེད་ས་མེད་སྤྲོ་བ་བསྟན་ས་གི་ས་གོ་ཅིག་དེ་སྦེ་མཇལ་ཡི་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ནཱ་སག་སྟེང་དང་མེ་རག་གི་མི་སེར་འདི་ཚུ་གིས་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ང་རའི་ཁ་ཐུག་ལས་ཁག་ཆེ་ཏོག་ཏོ་སྦེ་ར་མཐོངམ་མས་ཟེར་ཞུ་དོ་ལགས། ཡ་ལགས་སོ་ལགས། ད་དྲི་བ་མཇུག་ཅིག་ཞུ་དགོ་པས་ཞུ་ནི་ལགས། ད་དྲི་བ་མཇུག་འདི་ག་ཅི་སྨོ་ཟེར་བ་ཅིན་ལགས། ད་ནཱ་གི་ལས་རིམ་འདི་བཅའ་མར་གཏོགས་པའི་སྒང་ལུ་ལགས། ད་ནཱ་ལུ་ནཱ་གི་ཚོར་བ་ག་བཟུམ་ཅིག་བྱུང་ཡི་ག་ལགས། དེ་ལས་ང་བཅས་རའི་ནཱ་བཀྲ་ཤིས་སྒང་རྫོང་ཁག་གི་ལགས་ཊེ་རཱནསི་པོར་ཊེ་ཤཱན་འདི་ཚུ་ཕེ་སི་ལི་ཊི་འདི་ཚུ་ག་དེ་སྦེ་ར་ཨེ་རེནཇ་འབད་ནུག་ག་ལགས། ཏེ་ཤུལ་ཤུལ་མ་ཡང་ནཱ་བུ་གིས་ལཱ་ག་བཟུམ་འབད་བ་ཅིན་ལེགས་ཤོམ་འོང་ནི་མས་ག་ཨ་ནི་སྐོར་ལས་ཅིག་གསུང་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ་ལགས། རོགས་བཀྲ་ཤིས་སྒང་རྫོང་ཁག་བདག་སྐྱོང་གི་ཁ་ཐུག་ལས་ང་བཅས་སློབ་གྲྭ་གི་འགྲུལ་འཁོར་བཱསི་འདི་ཚུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ད་སྣུམ་འཁོར་གྱི་མཐུན་རྐྱེན་འདི་ཚུ་འདི་ཏེ་ཧ་ལམ་མ་བཏུབ་བཏུབ་སྦེ་ར་བཅའ་སྒྲིག་རྐྱབ་སྟེ་གིས་སྦེ་འདུག། ཨིན་རུང་ཡང་ད་ད་རིས་མི་མང་རབས་ཅིག་སྤུངས་འཛོམས་འབདཝ་ལུ་བརྟེན་ཏེ་གིས་སྦེ་རང་རང་སོ་སོ་གི་སྒེར་འཁོར་འདི་ཚུ་ཡང་པ་རའི་ཝེཊ་གི་ག་རི་འདི་ཚུ་ཡང་ག་ར་ནཱ་བསྣམས་ཆོག་སྦེ་འབདཝ་ད་ལུ་ད་རིས་ད་ག་ར་མི་ལྟེམ་ལྟེ་སྦེ་ཧ་ལམ་ད་ལྟོ་ང་བཅས་ཀྱི་ད་ལྟོ་གི་ལས་རིམ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་འཁྲབ་རྩེདཔ་ཕོ་མོ་འདི་ཚུ་གི་ཁ་ཐུག་ལས་སྦེ་ལས་རིམ་འདི་ཚུ་སྤྱན་འབེབས་ཕུལ་ནི་གི་དུས་ཚོད་རན་པས་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་མི་སེར་དེ་བཟུམ་སྦེ་ར་ང་བཅས་བཀྲ་ཤིས་སྒང་རྫོང་ཁག་གི་རྒེད་འོག་15གི་ནང་འཁོད་ནང་ལས་ཐོན་པའི་གི་ཅ་ལ་མ་འདྲཝ་དཔེ་འབད་དེ་ར་དྷི་གི་བུ་ར་དེ་བཟུམ་སྦེ་ར་བར་མཚམས་ཀྱི་ཁ་ཐུག་ལས་ཁོང་གི་བར་མཚམས་པའི་གི་ཨ་རག་དེ་བཟུམ་སྦེ་ར་རྒེད་འོག་15གི་རང་སོ་སོ་གི་ཅ་ལ་མ་འདྲཝ་མ་འདྲཝ་འདི་ཚུ་ཕར་འགྲེམས་སྟོན་འབད་དེ་གིས་སྦེ་འདུག་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་འདི་ད་ཤུལ་མ་ལས་འབད་བ་ཅིན་དེ་བ་ལྷགཔ་སྦེ་དོ་རུང་གནས་སྐབས་དང་འཆར་གཞི་གསརཔ་འདི་ཚུ་བཏོན་ཏེ་གིས་སྦེ་ཨ་ནི་བ་ལྷགཔ་སྦེ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཚུགས་འོང་མནོ་བའི་གི་རེ་བ་ང་རའི་ཁ་ཐུག་ལས་ཡོད་ཟེར་ཞུ་དོ་ལགས། And madam, today you guys had visit our country and we are also very happy for that lah. And I want to ask that how do you feel about this Rhododendron Festival lah? For me, it was great. It's the first time I have seen such a thing with all the friendly people and music and good eating. That really was great. Thank you so much lah, madam.